ལགས་སོ། ད་ནཱ་ལས་ཕར་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ད་ང་བཅས་ར་གི་ད་གནམ་ལོ་2018ཀྱི་ཏེ་བཙག་འཐུ་འདི་ཏེ་ཐོན་འགྱོ་ར་རན་དོ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཚོགས་པ་བཞི་གི་གཙོ་འཛིན་འདི་ཚུ་དང་གཅིག་ཁར་ལུ་ཏེ་ད་དྲི་བ་དྲིས་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཡོད་མི་གི་ནང་ལས་ད་ད་རེས་ཀྱི་བཟུམ་ཅིག་འབད་བ་ཅིན་ང་བཅས་ར་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་པདྨ་རྒྱ་མཚོ་དང་གཅིག་ཁར་ལུ་ནཱ་ལས་མར་ཏེ་ད་དྲི་བ་དྲིས་ལན་གྱི་ལས་རིམ་འདི་ཕུལ་ནི། ད་ཨ་ནི་འབདཝ་ད་ད་དང་པ་ར་ང་བཅས་ར་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་གྱི་ཁ་ཐུག་ལས་ཏེ་ད་རེས་ཀྱི་ང་བཅས་ར་གི་ཚོགས་པའི་གི་ལྟ་བ་དང་གཞི་རྩ་ཏེ་ད་ག་ཅི་དང་ག་ཅི་ཨིན་ན་དང་པ་ཨ་ནེམ་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། དང་པ་ར་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཡང་ཏེ་ང་ལུ་གོ་སྐབས་དེ་སྦེ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་གི་ཏེ་དྲི་བ་གི་ཐད་ཁར་ལྷོདཔ་ད་ཞུ་བ་ཅིན་ཏེ་ག་ར་གིས་མ་མཁྱེནམ་མེད་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ད་ལྟ་བ་འབད་རུང་འཆར་སྣང་འབད་རུང་ཏེ་གཙོ་བོ་གཙོ་བོ་ར་ཏེ་དང་པ་ཅིག་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཆབ་སྲིད་བཟང་པོའི་འོག་ལུ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་ཏེ་རང་དབང་འདི་ཏེ་རྩ་བརྟན་བཟོ་ནི་འདི་ཨིན་ཟེར་ཞུ་ནི། ད་གཉིས་པ་འདི་ཏེ་ང་བཅས་ར་འབྲུག་མི་ཡོངས་ཏེ་ཞི་བདེ་དང་བདེ་སྐྱིད་ཏེ་ཐོབ་ནི་གི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་གཞི་རྩ་འདི་ཏེ་འདྲ་མཉམ་དྲང་བདེན་གྱི་ཐོག་ལས་སྦེ་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་འདི་ཨིན་ཟེར་ཞུ་ནི། ད་འདི་ཡང་མ་མཁྱེནམ་ཅིག་ག་ནི་ཡང་མེད་ལགས། ད་གཙོ་བོ་གཙོ་བོ་ར་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་པོ་འདི་འདི་ལུ་དམིགས་ཏེ་སྦེ་ཏེ་དང་པ་ཅིག་ང་བཅས་ར་གི་མི་སྡེ་གི་དཔལ་འབྱོར་འདི་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་ཏེ་ཡར་དྲག་བཏང་ནི་འདི་ཨིན་ཟེར་ཞུ་ནི་ལགས། ད་གཉིས་པ་འདི་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མཐའ་འཁོར་གནས་སྟངས་ཏེ་བདག་འཛིན་ལེགས་ཤོམ་སྦེ་འབད་སྲུང་སྐྱོབ་ལེགས་ཤོམ་སྦེ་འབད་ཏེ་ཡར་དྲག་བཏང་ནི་འདི་ཨིན་མས་ཟེར་ཞུ་ནི། ཏེ་གསུམ་པ་འདི་ཏེ་ང་བཅས་ར་གི་ལམ་ལུགས་སྲོལ་འདི་ཚུ་ཏེ་ལེགས་ཤོམ་ཡོད་མི་འདི་ཚུ་བདག་འཛིན་འབད་ཏེ་འདི་ཚུ་ཡར་དྲག་བཏང་ནི་གི་འདི་ཏེ་འདི་ཨིན་ཟེར་ཞུ་ནི། ཏེ་བཞི་པ་གི་ཐད་ཁར་ལྷོདཔ་ད་ད་གཞུང་སྐྱོང་ལེགས་ལྡན་ཟེར་ཏེ་ང་བཅས་ར་གི་ཏེ་དམངས་གཙོ་རིང་ལུགས་ཀྱི་གཞུང་འབད་དེ་ར་འབད་རུང་ཏེ་ཁྲིམས་མཐུན་ཅིག་སྦེ་ཏེ་ཕྱག་ཞུ་སྟེ་སྦེ་ཏེ་གཞུང་སྐྱོང་འདི་ག་དེ་དྲག་དྲག་ཏེ་ལེགས་ཤོམ་ཕུལ་ནི་འདི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ད་ཅི་ད་ང་བཅས་ར་གི་བཙག་འཐུ་འདི་ང་ད་ཅི་ད་གོང་ལས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ད་བཙག་འཐུ་འདི་ཐོན་འགྱོ་ར་རན་འབདཝ་ད་ལུ་ད་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཀྱི་ད་ད་རེས་ཀྱི་བཙག་འཐུ་གི་དོན་ལས་གྲ་སྒྲིག་ཚུ་ད་ད་ང་བཅས་ར་གི་གདམ་ངོ་འབད་རུང་འདྲ་ད་ད་འདི་ཚུ་ག་དེ་སྦེ་གྲ་སྒྲིག་ག་དེ་སྦེ་སོང་སྟེ་ཡོད་ག། ལགས་སོ། ད་དུས་ཅི་2018ཀྱི་ཏེ་བཙག་འཐུ་གི་དོན་ལུ་ཏེ་བཅའ་སྒྲིག་འདི་རྐྱབ་དོ་ཟེར་ཞུ་ནི། ད་ང་བཅས་ར་གི་ཏེ་རྩ་ཁྲིམས་ག་ཅི་ན་བཙག་འཐུ་ལྷན་ཚོགས་ཀྱི་ཏེ་བཀའ་རྒྱ་འདི་ཚུ་དང་འཁྲིལ་ཏེ་སྦེ་ལམ་ལུགས་དང་འཁྲིལ་ཏེ་སྦེ་ར་ཏེ་ང་བཅས་ཆ་ཁྱབ་སྦེ་གྲ་སྒྲིག་རྐྱབ་དོ། ཏེ་ད་འདེམས་ངོ་འདི་ཚུ་ཡང་ཡོདཔ་ཅིག་ཏེ་འདེམས་ངོ་ག་ར་ཏེ་ང་བཅས་ར་གི་ཏེ་གདོང་ཁར་བཏོན་ཏེ་སྦེ་ཏེ་ཁོང་ཡང་ད་ལྟོ་ཕྱག་ལཱ་མཛད་པའི་སྒང་ར་ཡོད། ལཱ་འབད་བའི་སྒང་ར་ཡོད། ཏེ་ཁོང་ར་འདེམས་ཁོངས་དང་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་སྦེ་ཏེ་ཁས་བླངས་གསལ་བསྒྲགས་ནང་ག་ཅི་བཙུགས་དགོཔ་ཨིན་ན་ཁག་ཆེཝ་ག་ཅི་ཡོདཔ་ཨིན་ན་གཙོ་རིམ་ག་དེ་སྦེ་སྒྲིག་དགོཔ་ཨིན་ན་ཏེ་ད་ལྟོ་དེ་ཚུ་གི་ཏེ་ལཱ་འབད་བའི་སྒང་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ཅིག་ཁག་ཆེ་ཤོས་འདི་ད་ད་རིས་ང་བཅས་ར་འབྲུག་ཕུན་སུམ་ཚོགས་པ་བཟུམ་ཅིག་འབད་བ་ཅིན་ད་ད་སྤྱི་ཚོགས་གཉིས་པའི་གི་ནང་ལུ་ཏེ་ལྡོག་ཕྱོགས་ཀྱི་ཕྱག་འགན་བཞེས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ནང་ལུ་ད་དང་པ་ང་བཅས་ཁ་ཐུག་ལས་ད་གཉིས་སྦེ་ཞུ་དགོ་པས། གཅིག་འདི་ད་འབྲུག་ཕུན་སུམ་ཚོགས་པའི་གི་ལྡོག་ཕྱོགས་ཀྱི་ཕྱག་འགན་བཞེས་ཏེ་བཞུགས་པའི་གི་ནམ་དུས་འདི་ཁར་ལུ་ད་ང་བཅས་རའི་གི་རྩ་བ་གསུམ་ལུ་ཟེར་རུང་འདྲ་རྒྱལ་ཁམས་ལུ་ཟེར་རུང་འདྲ་ད་ག་ཅི་གི་ཐད་ལས་འབད་དེ་འབད་ཟེར་ཞུ་རུང་ར་ཏེ་ད་གྲུབ་འབྲས་ཅིག་ཉེ་རང་ཏོག་ཏོ་གི་མི་སེར་གྱི་ནང་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་ལྡོག་ཕྱོགས་སྦེ་སྡོད་པའི་གི་ནམ་དུས་འདི་ཁར་ལུ་གནམ་ལོ་2013ལས་18ཀྱི་རིང་ལུ་ལྡོག་ཕྱོགས་སྦེ་སྡོད་པའི་གི་ནམ་དུས་འདི་ཁར་ལུ་ནམ་ཡང་སེམས་ཁ་ལས་བརྗེད་མ་ཚུགས་པའི་གི་གྲུབ་འབྲས་ཅིག་ང་བཅས་ཀྱིས་ཕྱག་ལཱ་ཨ་ནི་སྦེ་མཛད་ཅི་ཟེར་མི་ཅིག་ག་ཅི་ཡོད་ག་ཅིག་ཨ་ནེམ་ཅིག་གསུང་གནང་ཚུགས་པ་ཅིན། ལགས་སོ། ད་ལྡོག་ཕྱོགས་སྦེ་ཕྱག་ཞུ་བའི་སྒང་ཡང་ང་བཅས་ཀྱི་ལྟ་བ་འདི་ཅོག་ར་འཐད་ལགས། ད་འདྲ་མཉམ་དང་དྲང་བདེན་གྱི་ཐོག་ལས་ཏེ་ང་བཅས་ཀྱི་ཏེ་དམིགས་གཏད་འདི་ཏེ་ཞལ་བཞུགས་པའི་གི་གཞུང་འདི་ཏེ་འཐུས་ཤོར་བཅུག་གི་ནུག་ཟེར། ས་ཁར་ཚུད་མ་བཅུག་པར་བཞག་གི་ནུག་ཟེར། ཏེ་གཞུང་འདི་ལུ་ཏེ་ད་ཐོ་ཕོག་བཅུག་གི་ནུག་ཟེར་མནོ་བསམ་བཏང་སྟེ་སྦེ་རྩ་ལས་ར་ཕྱག་མ་ཞུ་ཟེར་ཞུ་ནི། ད་ང་བཅས་ཀྱི་གྲུབ་འབྲས་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་དབུ་ཁྲིད་བཟང་པོའི་འོག་ལུ་བཀའ་སློབ་བཟང་པོ་གི་ད་ཁྲིད་དེ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ཁག་ཆེ་ཤོས་འདི་ར་ཏེ་ཞི་བདེ་དང་སྲུང་སྐྱོབ་འདི་མས་ལགས། ད་ཨ་ནི་མི་སེར་གྱི་བར་ན་གི་མཐུན་ལམ་འདི་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས། ཞི་བདེ་འདི་ཏེ་ལེགས་ཤོམ་སྦེ་ཏེ་སྲུང་སྐྱོབ་འབད་ཚུགས་མི་འདི་ཏེ་ང་བཅས་ག་ར་འབད་རུང་ར་ཏེ་གྲུབ་འབྲས་སྦོམ་ཤོས་འདི་ར་འདི་བརྩི་དགོ་ཟེར་ཞུ་ནི། ད་ང་བཅས་ར་གི་མི་སྡེ་གི་བར་ན་ལུ་མཐུན་ལམ་ལུ་ཐོ་ཕོག་ཞི་བདེ་ལུ་ཐོ་ཕོག་འབད་བ་ཅིན་ཏེ་གཞན་འདི་ཚུ་འདི་ཁག་མི་ཆེ་ཟེར་ཞུ་ནི། ཏེ་ད་རེས་ང་བཅས་ཀྱི་ཏེ་ད་རེ་བ་འདི་ག་ཅི་ཡོད་ཅི་ཟེར་བ་ཅིན་ ཏེ་དེ་སྒང་ལས་ར་ང་བཅས་ཀྱི་དམིགས་གཏད་འདི་ག་ཅི་ག་ཟེར་བ་ཅིན་མ་འོངས་པ་གི་ལྡོག་ཕྱོགས་འདི་ཚུ་ལུ་དཔེ་ལྟ་བཏུབ་ཅིག་ལྡོག་ཕྱོགས་འདི་ཚུ་གིས་དཔེ་ལྟ་བཏུབ་ཅིག་དང་དཔེ་སྟོན་བཏུབ་ཅིག་སྦེ་ཕྱག་ཞུ་གེ་ཟེར། ཏེ་ང་བཅས་ར་གི་ཏེ་ད་མནོ་དོ་བཟུམ་འབད་བ་ཅིན་ཏེ་ད་རེས་ཏེ་མ་འོངས་པ་གི་ལྡོག་ཕྱོགས་འདི་ཚུ་ལུ་ཏེ་དཔེ་སྟོན་བཏུབ་ཅིག་གི་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ང་བཅས་ཀྱིས་ཏེ་གཞུང་ལུ་རྒྱབ་སྐྱོར་ཕུལ་དགོ་ས་གི་ས་གོ་ལུ་རྒྱབ་སྐྱོར་རི་བོང་སྦེ་ར་ཕུལ་ཡི་ལགས། དེ་ལས་གཞུང་ལུ་བཀག་རྐྱབ་དགོ་ས་གི་ས་གོ་ནང་བཀག་རྐྱབ་ཅི་ཟེར་ཞུ་ནི་ལགས། དེ་ལས་ཏེ་ང་བཅས་ཀྱི་ཁེ་གོ་ཏེ་མང་ཤོས་ཅིག་ག་ཅི་ནང་བཏོན་ཡི་བརྩོན་ཤུགས་མང་ཤོས་ཅིག་ག་ཅི་ལུ་བཏོན་ཡི་ཟེར་བ་ཅིན་ཏེ་གཞུང་གིས་བརྩམས་མི་གི་སྲིད་བྱུས་ཅིག་འབད་རུང་འདྲ་འཆར་གཞི་ཅིག་འབད་རུང་འདྲ་འདི་ལེགས་བཅོས་འབད་ནི་འདི་ལུ་ཤུགས་བཏོན་ཡི་ཟེར་ཞུ་ནི་ལགས། ཏེ་ང་བཅས་ལྡོག་ཕྱོགས་ཀྱི་འགན་ཁུར་འདི་ཏེ་གཞུང་ལུ་སྐྱོན་བརྗོད་འབད་ནི་རྐྱངམ་ཅིག་མེན་པར་ག་དེ་དྲག་དྲག་ཏེ་གཞུང་གིས་མཛད་མི་གི་ཏེ་ཕྱག་ལཱ་འདི་ཏེ་ལེགས་བཅོས་འབད་ཚུགས་པ་ཅིན་ང་བཅས་ར་རྒྱལ་ཁབ་ལུ་ཕན་ཐོགས་ནི་མས། མི་སེར་ལུ་ཕན་ཐོགས་ནི་མས། འདི་ལུ་དམིགས་ཏེ་སྦེ་ར་ཏེ་ཕྱག་ཞུ་ཡི་ཟེར་ཞུ་ནི། དེ་ལས་ང་བཅས་ཀྱི་འགན་ཁུར་ཏེ་ཅིག་ཁག་ཆེ་ཏོག་ཏོ་ཅིག་ག་ཅི་ཅིག་སྨོ་ཟེར་བ་ཅིན་གཞུང་ལུ་དྲན་གསོ་ཕུལ་ནི་འདི་མས་ལགས། ད་གཞུང་གི་འཆར་གཞི་དང་འཁྲིལ་ཏེ་སྦེ་ཏེ་ཁོང་ར་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་སྦེ་ཏེ་ཕྱག་མ་ཞུ་འདྲཝ་ཅིག་འབད་བ་ཅིན་དྲན་གསོ་ཕུལ་ནི་གི་འགན་ཁུར་འདི་ཡང་ཏེ་ང་བཅས་ལུ་ཕོག་ནི་ཨིན་མས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་བཅས་ར་འབད་བ་ཅིན་ཏེ་ང་བཅས་ཀྱིས་ཚུལ་དང་ལྡན་ཏོག་ཏོ་སྦེ་ཕྱག་ཞུ་མི་འདི་ཏེ་ལྡོག་ཕྱོགས་ཀྱི་གྲུབ་འབྲས་ངོ་མ་འདི་ར་འདི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ཨ་ནི་འབདཝ་ད་ད་འདི་གི་དོ་རུང་འདི་གི་ལྡོག་ཕྱོགས་བཟུམ་ཅིག་སྦེ་ད་དོ་རུང་ལྡོག་ཕྱོགས་སྦེ་བཞུགས་པའི་གི་ནམ་དུས་འདི་ཁར་ལུ་གནམ་ལོ་2013ལས་18ཀྱི་རིང་ལུ་ད་ང་བཅས་ར་གི་རྩ་བ་གསུམ་ལུ་ཟེར་རུང་འདྲ་ད་ཅི་ཞུ་དོ་བཟུམ་སྦེ་ར་ད་ག་ཅི་གི་ནང་ལུ་འབད་དེ་འབད་ཟེར་ཅི་རུང་ར་འདི་ནང་ལུ་ནཱ་བུ་གིས་མཛད་མ་ཚུགསཔ་ཅིག་ཡིད་ཆེས་འདྲོངས་མ་ཚུགསཔ་ཅིག་ད་ང་བཅས་ར་གི་ཕ་སྐད་ནང་འབད་བ་ཅིན་ཨ་ཙི་ཙི་ད་འཐུས་ཤོར་ཤོརཝ་བཟུམ་ཅིག་ཏེ་ད་བློ་འགྱོད་ཡོདཔ་ཅིག་ག་ཅི་བཟུམ་ཅིག་ཏེ་མ་མཛད་ག་ཟེར་ང་བཅས་ར་ལྡོག་ཕྱོགས་སྦེ་ཕྱག་ཞུ་བའི་གི་སྐབས་འདི་ལུ་ལགས། ལགས་སོ། ད་ང་བཅས་ཀྱི་ཏེ་དམིགས་གཏད་འདི་ཏེ་གཙོ་བོ་གཙོ་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་བཏང་སྟེ་སྦེ་གོང་འཕེལ་བཏང་སྟེ་སྦེ་ཏེ་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་ནི། ད་དམིགས་གཏད་འདི་འདི་སྒང་ལས་ར་ཏེ་ང་བཅས་ར་འཆར་གཞི་དང་པ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་གི་དམིགས་གཏད་འདི་ག་ཅི་མཐོང་སྣང་འདི་འཆར་སྣང་འདི་ག་ཅི་ཡོདཔ་ཟེར་བ་ཅིན་2020ལུ་ཏེ་ང་བཅས་ར་རང་མགོ་རང་འདྲོངས་གྲུབ་ནི་གི་འདི་ཨིན་ཟེར་ཞུ་ནི། ད་ཨ་ནི་2020ལུ་རང་མགོ་རང་འདྲོངས་གྲུབ་མ་ཚུགས་ནི་གི་ཏེ་ད་ལས་འགུལ་དང་ཏེ་ལས་རིམ་འདི་ཚུ་ཏེ་ཨ་ཙི་ཅིག་ཏེ་མ་འགྱོ་ནི་འདི་གིས་ཏེ་འདི་ལུ་ང་བཅས་ཏེ་བློ་ཕམ་ཤོས་འདི་ར་འདི་ཡར་སོ་ཡི་ཟེར་ཞུ་ནི་ལགས། སེམས་ཕམ་ཤོས་འདི་ར་ཏེ་ང་བཅས་ར་གི་2020ནང་རང་མགོ་རང་འདྲོངས་གྲུབ་ནི་གི་ཏེ་སྲིད་བྱུས་དང་ཏེ་ལས་རིམ་འདི་ཚུ་དུམ་གྲ་ཅིག་འགྱུར་བཅོས་ཡར་སོ་ཡི་ཟེར་ཞུ་ནི། ད་འདི་ཚུ་ང་བཅས་ཀྱིས་གཞུང་ལུ་ཞུ་སྟེ་ར་འབད་རུང་ཏེ་འདི་ཏེ་ལོག་སྟེ་འགྱུར་བཅོས་འབད་མ་ཚུགས་ཟེར་ཞུ་ནི། ད་བློ་ཕམ་ཤོས་སྦོམ་ཤོས་འདི་ར་འདི་བརྩི་དགོ་ནི་མས་ཟེར་ཞུ་ནི། ད་ཨིནམ་ད་ལུ་ཏེ་ང་བཅས་ཁ་ཐུག་ལས་ཏེ་ད་ག་ར་གིས་མ་མཁྱེནམ་མེད་ལགས། ང་བཅས་ཏེ་གཞུང་སྐྱོང་ཟེར་ལྡོག་ཕྱོགས་ཟེར་འོང་དགོཔ་འདི་ར་ཏེ་གཙོ་བོ་གཙོ་ར་ཏེ་བསམ་འཆར་མ་འདྲཝ་དེ་ལས་མནོ་ཐངས་མ་འདྲཝ་དེ་ལས་ཏེ་ཕར་གྱི་ཏེ་ད་ང་བཅས་ཀྱི་ཐབས་ཤེས་མ་འདྲཝ་དང་རིག་པ་མ་འདྲཝ་ཏེ་འདི་ལུ་གཞི་བཞག་སྟེ་སྦེ་རྩོད་བསྡུར་འབད་ནི་འདི་མས་ལགས། གྲོས་བསྡུར་འབད་ནི་འདི་མས་ལགས། ཏེ་ཚོགས་ཁང་ནང་ལུ་ཏེ་འདི་གི་སྐོར་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། ཏེ་རང་གི་ཏེ་ཁུངས་སྐྱེལ་དགོཔ་འདི་ཚུ་ག་ར་ཁུངས་སྐྱེལ་ཚར་ཞིནམ་ལས་ཏེ་ཐུགས་ཐག་བཅད་ནི་གི་ལམ་ལུགས་འདི་ཏེ་ཚོགས་རྒྱན་བཙུགས་སྦེ་ཏེ་ཐུགས་ཐག་བཅད་ནི་འདི་མས་ལགས། ད་ཚོགས་རྒྱན་བཙུགས་ཚར་ཞིནམ་ལས་དེ་ལས་ང་བཅས་ར་གི་ཏེ་སྤྱི་ཚོགས་འབད་རུང་འདྲ་རྒྱལ་ཡོངས་ཚོགས་འདུ་ནང་ཐུགས་ཐག་བཅད་མི་འདི་ལུ་ཏེ་གུས་ཞབས་དང་བརྩི་བཀུར་ཕུལ་དགོ་ཟེར་ཞུ་ནི་ལགས། འདི་ལུ་ཆ་བཞག་དགོ་ལགས། ད་ཨིན་ན་ལུ་ད་ཐུགས་ཐག་བཅད་ཚར་ཞིནམ་ལས་ད་རུང་ཕྱི་ཁར་ཐོན་སྦེ་ཏེ་ངལ་མ་རངས་ཟེར་བསམ་པ་མ་རྫོགས་ཡིད་མ་ཆེས་ཟེར་ཏེ་ད་རུང་ཏེ་ཁྲིམས་ཁང་ནང་བསྐྱལ་ནི་ལུ་ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་གི་དམངས་གཙོ་རིང་ལུགས་ལུ་ཏེ་གུས་ཞབས་མེདཔ་བཟུམ་ཅིག་འགྱོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་ཚོགས་ཁང་གི་སྤྱི་ཚོགས་ཀྱི་འགན་ཁུར་འདི་དྲང་ཁྲིམས་ལྷན་སྡེ་ལུ་ཕུལ་དོ་བཟུམ་ཅིག་སྦེ་འགྱོ་ནི་མས། ང་བཅས་འཐུས་མི་འདི་ཚུ་གི་འགན་ཁུར་འདི་རོགས་དྲང་དཔོན་འདི་ཚུ་ལུ་ཕུལ་དོ་བཟུམ་ཅིག་འགྱོ་ནི་མས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་རྩ་འགེངས་ཏེ་སྦེ་ཏེ་གསུང་གྲོས་ནང་བཅའ་མར་གཏོགས་ཞིནམ་ལས་ཏེ་བློ་འཁེལ་དགོཔ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་རེས་ཀྱི་གནམ་ལོ་2018ཀྱི་ནང་ལུ་འབད་བ་ཅིན་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ད་ང་བཅས་ར་ཚོགས་པ་བཞི་ཆ་ར་གིས་རང་རང་སོ་སོའི་གི་ཏེ་ད་ཁས་བླངས་ཏེ་ད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་འབད་རུང་འདྲ་རྫོང་ཁག་དེ་ལས་རྒེད་འོག་དེ་ལས་འདི་དང་འདྲཝ་སྦེ་གཡུས་སྒོ་ནང་ལས་ཕར་ཏེ་ཁས་བླངས་འདྲ་མི་འདྲ་ལེ་ཤ་ཨ་ནི་སྦེ་མཛད་ནི་ཡོད། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་གཞན་མི་ག་ར་གསུངས་པ་ཅིན་དུས་ཚོད་མིན་འདུག། ཨིན་རུང་གཅིག་གཉིས་དེ་ཅིག་ད་ག་ཅི་བཟུམ་ཅིག་ད་ཁས་བླངས་མཛད་དགོཔ་འདུག་ག། ག་ཅི་བཟུམ་ཅིག་ཡོད་ག་ཟེར་ཨ་ནེམ་ཅིག་གསུང་གནང་བ་ཅིན་ལགས། ལགས་སོ། ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ཀྱི་གཞི་འདི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་འདི་གུ་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་དགོ་པ་ཅིན་དང་པ་ར་ཏེ་ང་བཅས་ར་གི་ཏེ་གཡུས་སྒོ་ལས་ཕར་གཞི་རྟེན་མཁོ་ཆས་ཚུ་སྒྲུབ་མི་འདི་ཚུ་ཏེ་ཕན་ཐོགས་ཅན་ཅིག་སྦེ་ཁེ་ཕན་ ཅན་ཅིག་སྦེ་ར་ཏེ་འཕྲོ་མཐུད་དེ་སྒྲུབ་དགོཔ་འདི་ཁག་ཆེ་བས་ཟེར་ཞུ་ནི། ཏེ་ང་བཅས་ར་ད་ལྟོ་གཡུས་སྒོ་ལས་ཕར་ཏེ་སྣུམ་འཁོར་གྱི་ལམ་ཡོད་དེ་ར་འབད་རུང་འདི་ཚུ་ཏེ་སྤུས་ཚད་དང་ལྡན་ཏོག་ཏོ་མེད་ཟེར་ཞུ་ནི། ད་ང་བཅས་ར་གི་ཁ་ཐུག་ལས་ཏེ་ལམ་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་བས་ལགས། ད་ལྟོ་ཡོད་མི་གི་ལམ་འདི་ཚུ་གི་སྤུས་ཚད་ཡར་དྲག་བཏང་ནི་ཏེ་རྩི་ནག་བཏང་སྟེ་འབད་རུང་འདྲ། ཏེ་ཐབས་ཤེས་སོ་སོ་བཏོན་ཏེ་འབད་རུང་འདྲ། ཏེ་སྤུས་ཚད་འདི་ཏེ་ཡར་དྲག་བཏང་ནི་འདི་མེད་ཟེར་ཞུ་ནི། ད་ལམ་མེད་སའི་གི་ས་གོ་དག་པ་ཅིག་འདི་ཚུ་ནང་ཡང་ཏེ་ལམ་བསལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི། ད་དེ་བཟུམ་སྦེ་ད་ང་བཅས་ཀྱི་ཏེ་ད་ལྟོ་གི་ད་འདས་པའི་གི་གཞུང་ཟེར་ཞུ་དགོ་པས། འདི་གིས་མཛད་མི་གི་ཏེ་ཕྱག་ལཱ་འདི་ཚུ་ང་བཅས་ཀྱིས་བཀོ་མི་ཆགས་ལགས། ཏེ་ང་བཅས་ཀྱིས་འཕྲོ་མཐུད་དེ་སྦེ་ར་དཔེ་འབད་བ་ཅིན་ང་བཅས་ར་ཏེ་ཤར་ནུབ་ཀྱི་ཏེ་གཞུང་ལམ་འདི་མས་ལགས། ཏེ་རྒྱ་སྐྱེད་འབད་ནི་དང་ཏེ་རྩི་ནག་བཏང་ནི་འདི་འཕྲོ་མཐུད་དེ་ར་འབད་དགོ་ལགས། འདི་ཏེ་ད་ལོ་དང་པ་དང་གཉིས་པ་གི་ནང་འཁོད་ནང་ར་འགྲུབ་ཚུགསཔ་སྦེ་ར་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་མེན་པ་ཅིན་འདི་ལས་བརྟེན་ཏེ་སྦེ་སྟབས་མ་བདེཝ་ག་དེམ་ཅིག་ཡོདཔ་ཨིན་ན་ག་ར་གིས་མཁྱེན་ལགས། གཉིས་པ་འདི་ང་བཅས་ར་མར་ཏེ་ལྷོ་མཚམས་བདའ་སྟེ་གི་ལམ་འདི་ཡང་ཏེ་ང་བཅས་ཀྱིས་ལོག་སྟེ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ། འདི་འགོ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་མར་ང་བཅས་ར་གི་ཏེ་ས་གོ་ནང་ལས་འགྲོ་འགྲུལ་འབད་ཚུགསཔ་ཅིག་ཏེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ལགས། ཏེ་ད་ལྟོ་གི་བར་ན་ཡང་ཏེ་ང་བཅས་ར་གི་མི་འདི་ཚུ་ཏེ་ལུ་ཏེ་ད་ཉེན་སྲུང་ལུ་ཏེ་སྟབས་བདེཝ་དང་མ་བདེཝ་ག་དེ་སྦེ་ཐོནམ་ཨིན་ན་ག་ར་གིས་མཁྱེན་ས་ཨིན་མས། ཏེ་ཨ་ནི་ཏེ་ལམ་འདི་ཡང་ཏེ་ང་བཅས་གཙོ་རིམ་སྒྲིག་སྟེ་སྦེ་ར་ཏེ་ཤུགས་བཏོན་ཏེ་སྦེ་ར་འགོ་བཙུགས་དགོཔ་འདི་ཁག་ཆེ་བས་ཟེར་ཞུ་ནི། ད་འདི་བཟུམ་སྦེ་ཏེ་ཁག་ཆེ་ཤོས་ར་ཏེ་གཅིག་འདི་ང་བཅས་ར་གི་རྒྱལ་ཡོངས་ཀྱི་གནས་སྟངས་ལུ་བལྟ་བ་ཅིན་ཏེ་ད་ལྟོ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་དཔལ་འབྱོར་གོང་འཕེལ་འདི་ཏེ་དམིགས་གཏད་འདི་ཏེ་རང་མགོ་རང་འདྲོངས་བཟོ་ནི་ཨིན་ལགས། ད་རང་མགོ་རང་འདྲོངས་འདི་ཏེ་སྒྲུབ་དགོ་པ་ཅིན་ཏེ་ང་བཅས་ར་གི་ནང་འཁོད་ནང་ལུ་ཏེ་དཔལ་འབྱོར་འདི་ཡར་དྲག་འདི་ག་དེ་དྲག་དྲག་བཏང་དགོ་པས་ལགས། ད་འདི་བཏང་དགོ་པ་ཅིན་དང་པ་ར་ང་བཅས་ར་ནང་ལུ་འབྱུང་ཡུལ་འདི་ག་ཅི་ཡོདཔ་ཨིན་ན་ཟེར་བ་ཅིན་ཏེ་གཙོ་བོ་ར་ང་བཅས་ར་གཙང་ཆུ་འདི་ཚུ་ཨིན་མས་ལགས། ད་ཨ་ནི་གློག་མེ་གི་ལས་འགུལ་འདི་ཚུ་ཏེ་ཚ་ངེས་བཏོན་ཏེ་ར་ཏེ་སྒྲུབ་དགོཔ་འདི་ད་ལྟོ་ཏེ་འབད་བའི་སྒང་ཡོད་མི་འདི་ཚུ་ཏེ་མཇུག་མགྱོགས་པ་མགྱོགས་པ་བསྡུ་ནི་ཅིག་དང་དེ་ལས་ད་ལྟོ་འབད་མ་ཚུགས་མི་འདི་ཚུ་འགོ་བཙུགས་ནི་འདི་ལུ་ཏེ་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ད་གློག་མེ་གི་ནུས་ཤུགས་འདི་འདི་སྒང་འབད་བ་ཅིན་ང་བཅས་ཀྱི་ཚད་གཞི་འདི་ཏེ་མེ་ག་ཝཊ་1000000 ཏེ་བཟོ་ནི་སྦེ་ཏེ་འཆར་གཞི་དེ་སྦེ་བརྩམས་ཏེ་ཡོད་པས། ད་འདི་ཏེ་ད་ལྟོ་ཏེ་ཧེ་མ་སྤུ་ན་གཙང་ཆུ་དང་པ་གཉིས་པ་མང་སྡེ་ཆུ་འདི་ཚུ་ལས་ལྷགཔ་ད་ལྟོ་གསརཔ་ཅིག་འགོ་བཙུགས་མ་ཚུགས་ཟེར་ཞུ་ནི། ད་ཨ་ནི་འདི་ཚུ་འགོ་བཙུགས་ནི་འདི་ཡང་ཏེ་གནམ་མེད་ས་མེད་ཁག་ཆེ་བས་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་གི་ཏེ་གནས་སྟངས་ལུ་སྟབས་མ་བདེཝ་སྦོམ་ཤོས་ར་ག་ཅི་གདོང་ལེན་སྦོམ་ཤོས་ར་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ལཱ་གཡོག་མེད་པའི་གི་དཀའ་ངལ་ཨིན་མས་ལགས། ད་འདི་གི་ནང་དོན་ལས་ཡང་ཏེ་ན་གཞོན་འདི་ཚུ་ལུ་ལཱ་གཡོག་མ་ཐོབ་པའི་གི་དཀའ་ངལ། ད་ཨ་ནི་འདི་ཏེ་ང་བཅས་ཀྱིས་གཙོ་རིམ་དང་པ་སྦེ་ར་བཙུགས་ཏེ་སྦེ་ཏེ་ལཱ་གཡོག་གི་གོ་སྐབས་འདི་ག་དེ་མང་མང་ང་བཅས་ར་ནང་འཁོད་ནང་བཟོ་ནི་འདི་ལུ་ཏེ་ཤུགས་བཏོན་ནི་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ཁས་བླངས་གསལ་བསྒྲགས་ཀྱི་ནང་ལས་ཁག་ཆེ་ཤོས་ར་ད་གཙོ་རིམ་དང་པ་འདི་ང་བཅས་ར་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་འདི་དང་དེ་ལས་གཅིག་འདི་ད་ལྟོ་ཡོད་མི་གི་གཞི་རྟེན་མཁོ་ཆས་འདི་ཚུ་ཏེ་ག་དེ་དྲག་དྲག་འདི་ནང་ལུ་ད་སྤུས་ཚད་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཕྱག་ལཱ་མཛད་ནི་ཟེར་ཏེ་དེ་སྦེ་གསུངས་གནང་སྟེ། ད་ཨ་ནི་ནང་ལུ་ང་རའི་ཁ་ཐུག་ལས་དོགས་སེལ་ཅིག་འདི་ད་དང་པ་ལཱ་གཡོག་གི་ཁ་ཐུག་ལས་ཨིན་པས། ད་ང་བཅས་ར་ཚོགས་པ་ག་གིས་ར་འབད་རུང་ལཱ་གཡོག་འདི་ད་ད་ལྟོ་འདི་དཀའ་ངལ་འདི་ཡོདཔ་ག་ར་གིས་མཁྱེན་ས་ལུ་ཨིན། ད་འབྲུག་ཕུན་སུམ་ཚོགས་པ་བཟུམ་ཅིག་གིས་ད་ཁས་བླངས་གསལ་བསྒྲགས་ནང་ལུ་དེ་སྦེ་ད་ལཱ་གཡོག་གི་དཀའ་ངལ་སེལ་ནི་འདི་གཙོ་རིམ་དང་པ་སྦེ་ཏེ་ད་ཕྱག་ལཱ་གནང་ནི་འབདཝ་ད་ལུ་ད་ད་ལས་ཕར་དཀའ་ངལ་འདི་ག་དེ་སྦེ་སེལ་ནི་ཨིན་ན་ཅིག། ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་སྟངས་ང་ར་དཔེ་སྦེ་ཅིག་ཞུ་དགོ་པས་ལགས། ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ད་ངོ་མ་ར་ང་བཅས་རའི་གི་ད་ལྟོ་གི་སྲིད་བྱུས་དང་ལམ་ལུགས་ནང་ལུ་སྐུ་གི་བརྒྱ་ཆ་གི་ཚད་གཞི་ཅིག་བཟོ་བཞག་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལས་ཡར་མ་ཐོབ་པའི་སྒང་ལས་ག་དེ་སྦེ་ཨིན་ཏེ་འབད་ས་ཅིག་རུང་ར་གོ་སྐབས་འདི་མེདཔ་སྦེ་འགྱོ་བའི་སྒང་ལས་ཏེ་དཀའ་ངལ་འདི་རང་བཞིན་གྱིས་ཐོན་མི་གི་མཐོང་ས་ཨིན་པས། ད་ཡང་ཏེ་ལཱ་གཡོག་གི་གོ་སྐབས་ཅིག་ར་སོ་སོ་སྦེ་ར་བཟོ་དགོཔ་ཅིག་འདུག། ད་ཨིན་རུང་ད་རེས་འབྲུག་ཕུན་སུམ་ཚོགས་པ་བཟུམ་ཅིག་གིས་འབད་བ་ཅིན་ད་དཀའ་ངལ་འདི་ག་དེ་སྦེ་སེལ་ནི་གི་ཐུགས་བཞེད་ཅིག་ཡོད་ག་ཅིག། ལགས་སོ། ད་ད་ཅི་ཞུ་དོ་བཟུམ་སྦེ་ཨིན། ད་ལཱ་གཡོག་གི་གོ་སྐབས་འདི་ང་བཅས་ར་ནང་འཁོད་ནང་བཟོ་ནི་འདི་ལུ་བརྩོན་ཤུགས་བསྐྱེད་དགོ་ཟེར། ད་འདི་བཟོ་དགོ་པ་ཅིན་དང་པ་ཏེ་ང་བཅས་ར་ནཱ་འབྲུག་ནང་འཁོད་ནང་ལུ་རོགས་ལུ་མེད་པའི་གི་ཁྱད་ཚད་འདི་ཚུ་ག་ཅི་ཡོདཔ་ཨིན་ན་འདི་ཞིབ་འཚོལ་ལེགས་ཤོམ་སྦེ་འབད་དགོ་ལགས། འདི་ངོ་ཤེས་དགོ་ལགས་ང་བཅས་ར་གིས། ད་ཨ་ནི་སྦེ་བལྟ་བ་ཅིན་ཏེ་ང་བཅས་ར་ནཱ་ལུ་ཏེ་དང་པ་ཅིག་ཏེ་ང་བཅས་ར་གི་གཙང་ཆུ་འདི་མས་ལགས། ད་ཆུ་ལས་བརྟེན་ཏེ་སྦེ་ཏེ་གློག་མེ་བཟོ་ནི་རྐྱངམ་ཅིག་མེན་པར་ད་འདི་གློག་མེ་ནང་ལས་ཏེ་ནུས་ཤུགས་བཏོན་ཏེ་སྦེ་གློག་མེ་ལས་འགུལ་འདི་ཚུ་གི་ནུས་ཤུགས་ལས་བརྟེན་ཏེ་སྦེ་ཏེ་ང་བཅས་ར་ནཱ་བཟོ་གྲྭ་འཕྲུལ་ཁང་འདི་ཚུ་ཡར་དྲག་བཏང་དགོ་ལགས། ད་བཟོ་གྲྭ་འཕྲུལ་ཁང་ཟེརཝ་ད་ལུ་ཏེ་བཟོ་གྲྭ་འཕྲུལ་ཁང་སྦོམ་བཟོ་སྟེ་སྦེ་རོགས་དང་གཅིག་ཁར་ང་བཅས་ཀྱིས་དོ་འགྲན་རྩ་ལས་འབད་མི་ཚུགས་ལགས། རྒྱལ་ཁབ་གཞན་དང་གཅིག་ཁར། ཏེ་བཟོ་གྲྭ་འཕྲུལ་ཁང་ཆུང་ཀུ་ཆུང་ཀུ་འདི་ཚུ་ང་བཅས་ར་གིས་གཞི་བཙུགས་འབད་བ་ཅིན་ད་དང་པ་ཅིག་འདི་གིས་ཕན་ཐོགས་ཟེར་ཞུ་ནི། ད་དཔེ་འབད་བ་ཅིན་ང་བཅས་ར་ནཱ་ལུ་ཏེ་ད་ང་བཅས་ར་གི་ནགས་ཚལ་ནང་ལུ་ཏེ་ད་ཤིང་གི་ཐོན་ཁུངས་འདི་ཚུ་ད་ལྟོ་ང་བཅས་ཀྱིས་གནམ་མེད་ས་མེད་ལཱ་མ་བཀོལ་ལགས། ཏེ་ད་ལྟོ་ང་བཅས་ར་གི་ཤིང་ཆས་འདི་ཚུ་མང་ཤོས་ཅིག་རོགས་ཕྱི་ཁ་ལས་ཏེ་ནང་འདྲེན་འབདཝ་མས་ལགས། ཏེ་ང་བཅས་ར་ནཱ་ཏེ་ད་ཏེ་ཤིང་འདི་ཚུ་ ཏེ་ལཱ་མ་བཀོལ་བར་ང་བཅས་ར་གིས་ཏེ་ད་ཤིང་ཆས་འདི་ཚུ་བཟོ་ནི་འདི་ཚུ་གི་ཏེ་འཕྲུལ་ཁང་འདི་ཚུ་བཙུགས་ནི་འདི་ལུ་ང་བཅས་ཀྱིས་ཤུགས་བཏོན་མ་ཚུགས་ཟེར་ཞུ་ནི། ཏེ་དང་པ་འདི་ཚུ་ལུ་ཡང་བལྟ་དགོ་པས་ལགས། ད་གཉིས་པ་འདི་ང་བཅས་ར་ནཱ་ལུ་ཞབས་ཏོག་གི་ལགས། ད་དཔེ་འབད་བ་ཅིན་ལྟ་བཤལ་གྱི་མས་ལགས། ལྟ་བཤལ་གྱི་ད་ལྟོ་ང་བཅས་ཀྱིས་ལྟ་བཤལ་ལས་བརྟེན་ཏེ་སྦེ་ཏེ་འོང་འབབ་འདི་འབོར་ཆེ་ཏོག་ཏོ་བཟོ་མ་ཚུགས་པའི་གུ་ལུ་ཏེ་གཡོག་གི་གོ་སྐབས་འདི་ཡང་གནམ་མེད་ས་མེད་ཅིག་བཟོ་མ་ཚུགས། ད་ལྟ་བཤལ་འདི་ཏེ་ལྟ་བཤལ་གྱི་ཏེ་ལས་རིམ་འདི་འདྲ་མ་འདྲཝ་ལེ་ཤ་ཅིག་བཟོ་སྟེ་སྦེ་ཏེ་ནཱ་ལུ་ང་བཅས་ར་གི་ཏེ་ལྷ་ཁང་དང་དེ་ལས་རྫོང་འདི་ཚུ་མཇལ་བར་རྐྱངམ་ཅིག་མེན། དེ་ལས་ང་བཅས་ར་གི་ནཱ་ལུ་ཏེ་ལྟདམོ་ཚེས་བཅུ་གི་ལྟདམོ་ཅིག་རྐྱངམ་ཅིག་བལྟ་བར་མེན་པར་སྦེ་ཏེ་ལྟ་བཤལ་གྱི་ལས་རིམ་རྣམ་པ་སྣ་ཚོགས་དཔེ་འབད་བ་ཅིན་ཏེ་ལ་ལུ་ཏེ་ཨེཌ་ཝེན་ཅར་ཊུ་རི་ཛམ་ཟེར་ཏེ་ཁོང་ཨ་ནི་ནཱ་ལུ་འོང་སྦེ་ཏེ་བྱ་སྒོ་འཛེག་ནི་ལོ་དེ་ལས་བའིཀ་བཏང་ནི་དང་དེ་ལས་གྲུ་བཏང་ནི་དང་ཨ་ནི་འདི་ཚུ་གི་དེ་ལས་ལ་ལུ་རོགས་མེ་ཏོག་བལྟ་བར་འོང་ནི་ལ་ལུ་བྱ་བལྟ་བར་འོང་ནི་འདི་ཚུ་ཏེ་ལས་རིམ་འདྲ་མ་འདྲཝ་ལེ་ཤ་བཟོ་བ་ཅིན་ཏེ་ང་བཅས་ར་ནཱ་གཡོག་གི་གོ་སྐབས་ལེ་ཤ་ཅིག་ཡར་སེང་འབད་ཚུགས་པས་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ལུ་ཏེ་ད་ནཱ་ཞལ་འཛོམས་ནང་འོང་མི་གི་བློ་འདོད་ཡོད་མི་ཏེ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་རྒྱལ་སྤྱི་གི་ཞལ་འཛོམས་འདི་ཚུ་རྐྱབ་ས་གི་ས་གོ་ཅིག་ལེགས་ཤོམ་ཡོད་པ་ཅིན་དེ་ལས་བརྟེན་ཏེ་སྦེ་ཏེ་ལཱ་གཡོག་གི་གོ་སྐབས་ཡང་ཏེ་གནམ་མེད་ས་མེད་བཟོ་ཚུགས་པས་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ར་ནཱ་ཏེ་ད་ལྟོ་འབད་བ་ཅིན་ཨ་ལུ་མ་ལེ་ཤ་ཅིག་ལགས། ཏེ་སྟོང་ཕྲག་སྟོང་ཕྲག་སྦེ་ཏེ་ཕྱི་ཁར་འགྱོ་དགོ་པས་ལགས་ཆོས་ལྟ་བར་ལགས། ཏེ་ལ་ལུ་སློབ་གྲྭ་ནང་ལ་ལུ་ཏེ་མཐོ་རིམ་སློབ་གྲྭ་ནང་ཏེ་ཨ་ནི་འདི་ཚུ་ཏེ་ཕྱི་ཁར་འགྱོ་མ་དགོ་པར་ང་བཅས་ར་ནང་འཁོད་ནང་ར་ཏེ་སློབ་གྲྭ་འདི་ཚུ་གསརཔ་གཞི་བཙུགས་གཞུང་གིས་འབད་མ་ཚུགས་མི་འདི་ཚུ་སྒེར་སྡེ་དང་གཅིག་ཁར་ལགཔ་མཐུད་དེ་སྦེ་གཞི་བཙུགས་འབད་བ་ཅིན་ཏེ་དེ་ལས་བརྟེན་ཏེ་སྦེ་གཡོག་གི་གོ་སྐབས་ཡང་ལེ་ཤ་ཏེ་བཟོ་ཚུགས་པས་ཟེར་ཞུ་ནི། ད་འདི་སྒང་ལུ་ང་བཅས་ཀྱི་ཏེ་ནཱ་ཨའི་ཊི་པཱརཀ་ཟེར་སྨོ་ཤིག་ལགས། ལགས། བརྡ་བརྒྱུད་ཀྱི་ལྟེ་བ་མར་ལོངས་སྤྱོད་ལྟ་བ་ལུ་ད་ཨ་ནི་བཟུམ་བཙུགས་པ་ཅིན་དེ་ལས་བརྟེན་ཏེ་སྦེ་གཡོག་གི་གོ་སྐབས་བཟོ་ཚུགས་པས་ལགས། ད་རིས་མར་ཏེ་ཨའི་ཊི་པཱརཀ་ནང་ལུ་ཏེ་མི་ག་དེམ་ཅིག་འདུག་ཟེར་བ་ཅིན་ལཱ་འབད་མི་ཁ་ཙ་ཁ་ཉིནམ་འདྲིཝ་ད་ལུ་863་དེ་ཅིག་འདུག་ལགས། ལགས། ད་ཨ་ནི་བཟུམ་ལས་འགུལ་སྦོམ་འདི་ང་བཅས་ར་ནཱ་ཏེ་གཞི་བཙུགས་མ་འབད་བ་ཅིན་ང་བཅས་ཀྱི་ལཱ་གཡོག་གི་ཏེ་གོ་སྐབས་འདི་བཟོ་མི་ཚུགས་ཟེར་ཞུ་ནི། ད་འདི་དང་འཁྲིལ་ཏེ་སྦེ་ང་བཅས་ར་གི་ན་གཞོན་འདི་ཚུ་ལུ་ཏེ་ད་ཤེས་ཡོན་འདི་ཏེ་ཁོང་ར་ཏེ་མཐོ་རིམ་སློབ་གྲྭ་གི་ཏེ་ཤེས་ཚད་ཀྱི་ཏེ་ལག་ཁྱེར་རྐྱངམ་ཅིག་ཐོབ་ནི་ལུ་དམིགས་ཏེ་མེན་པར་ཁོང་ལུ་རིག་རྩལ་དང་ལུས་རྩལ་ཏེ་ཁོང་གི་གཡོག་ཐོབ་ནི་གི་དེ་ལུ་དམིགས་ཏེ་སྦེ་ཏེ་རིག་རྩལ་དང་ལུས་རྩལ་གྱི་ཏེ་སྦྱོང་བརྡར་འབད་ནི་གི་ཏེ་གོ་སྐབས་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ཕུལ་དགོཔ་འདུག་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ཅི་དོགས་སེལ་གཉིས་དེ་ཅིག་ཕུལ་དགོ་ནི་མས་ལགས། ད་ཅི་གཙོ་རིམ་གཅིག་འདི་ང་བཅས་ར་གཞི་རྟེན་མཁོ་ཆས་འདི་ཚུ་ད་དཔེ་འབད་བ་ཅིན་ད་སྣུམ་འཁོར་གྱི་ལམ་ཏེ་ད་ཤར་ནུབ་ཀྱི་ལམ་ཨིན་པས། དེ་ལས་ཅིག་ང་བཅས་ར་གི་ད་ད་རེས་ནངས་པ་ལམ་འདི་ཚུ་ཐེམ་ཏེ་ཁ་ལས་ཕར་བཏོན་ཏེ་ཡོད་མི་ཚུ་ཡང་ཏེ་ད་སྤུས་ཚད་དང་འདི་ཚུ་གི་ཁ་ཐུག་ལས་དོ་རུང་ཏེ་ད་འཕྲོ་མཐུད་དེ་གི་སྦེ་ཕྱག་ལཱ་མཛད་དགོཔ་འདུག་ཟེར། ད་འདི་ཚུ་ཡང་ག་དེ་སྦེ་བཏོན་ནི་གི་དེམ་ཅིག་ཐབས་ཤེས་ཅིག་ག་དེ་སྦེ་ཡོད་ག་ཟེར་ལགས། ཨ་ནེམ་ཅིག་གསུང་གནང་པ་ཅིན་སྤུས་ཚད་ཟེརཝ་ད་ལུ་ད་ནཱ་བུ་གིས་འབད་བ་ཅིན་གཞན་དང་མ་འདྲཝ་ཅིག་ག་དེ་སྦེ། ལགས་སོ། ད་མ་པ་གཞན་དང་མ་འདྲཝ་ཟེར་ཞུ་ནི་ཅིག་ག་ནི་མེད་ལགས། ལགས་སོ། ད་མ་པ་ག་ཅི་ར་འབད་དེ་ར་འབད་རུང་ཏེ་འདི་ཁུངས་ཐུབ་ཅིག་སྦེ་ལགས། ཏེ་ལོ་གཅིག་དང་གཉིས་ཀྱི་དོན་ལུ་མེན་པར་ཏེ་ཡུན་བརྟན་སྦེ་ཏེ་ང་བཅས་ར་ལུ་ཕན་ཐོགས་ཚུགསཔ་ཅིག་སྦེ་བཟོ་དགོཔ་འདི་ཁག་ཆེ་བས་ཟེར་ཞུ་ནི། ད་ང་བཅས་ར་གི་གཞུང་ལམ་འབད་དེ་ར་འབད་རུང་འདྲ་ང་བཅས་ཀྱིས་ཚབ་ཚབ་འུར་འུར་སྦེ་ཏེ་རྩི་ནག་འདི་ཚུ་བཏང་བ་ཅིན་ཏེ་ང་བཅས་ག་ར་གིས་མིག་གིས་མཐོང་ས་མས་ལགས། ད་འདི་ཏེ་དུས་ཅི་སོ་སང་ཕོད་འདི་ཏེ་རུལ་ཆད་སྦེ་འགྱོ་བ་ཅིན་འདི་གི་ཏེ་ཟད་འགྲོ་འདི་འཕྲོ་བརླག་ཨིན་མས་ཟེར་ཞུ་ནི། ད་ང་བཅས་ར་གི་ཏེ་སྤུས་ཚད་འདི་ལམ་ལུགས་དང་ལྡན་ཏོག་ཏོ་སྦེ་བཟོ་དགོ་ལགས། ཏེ་ལམ་ལུགས་ལ་ལྡན་ཏོག་ཏོ་བཟོ་དགོ་པ་ཅིན་ཏེ་ང་བཅས་ར་གི་ཏེ་ཁས་བླངས་གསལ་བསྒྲགས་སྒྲུབ་ནི་ལུ་རྐྱངམ་ཅིག་དམིགས་ཏེ་སྦེ་ཏེ་སྒྲུབ་ཨ་ནི་ཏེ་ལཱ་འདི་ཚུ་ཏེ་དུས་ཚོད་དང་མ་བསྟུན་པར་འབད་ནི་འདི་ཡང་མི་བཏུབ་པས་ཟེར་ཞུ་ནི། འདི་གིས་ཕན་མི་ཐོགས་པས་ལགས། ལགས། ད་ཨ་ནི་ལས་རིམ་འདི་སྒྲིག་སྟེ་སྦེ་ར་བཟོ་དགོ་ཟེར་ཞུ་ནི། ད་ང་བཅས་ཀྱིས་ཏེ་གཞུང་ལམ་འབད་དེ་ར་འབད་རུང་ཏེ་རྩི་ནག་བཏང་མ་རན་པའི་སྒང་ལས་ར་ཏེ་རྩི་ནག་བཏང་བ་ཅིན་འདི་གིས་ཕན་མི་ཐོགས་པས་ཟེར་ཞུ་ནི། ད་ཨ་ནི་ཏེ་མ་ས་འདི་ཐིབ་ཐིབ་བརྟན་ཏོག་ཏོ་མ་འགྱོ་ཚུན་ཚོད་ཏེ་ང་བཅས་ཀྱིས་ཏེ་འདི་གུ་ལུ་རྩི་ནག་བཏང་བ་ཅིན་འདི་གིས་ཕན་མི། ཨ་ནི་བཟུམ་ཅིག་སྦེ་ཏེ་ང་བཅས་ར་གི་རྒེད་འོག་གི་ལམ་འབད་རུང་དེ་སྦེ་ཨིན། ཏེ་ད་ལྟོ་འབད་བ་ཅིན་རྒེད་འོག་གི་ལམ་འདི་ཚུ་རྩི་ནག་བཏང་ནི་འདི་བཏང་ནུག། དེ་འབདཝ་ད་ལོ་གཅིག་དེ་ཅིག་གི་ཤུལ་ལས་ཏེ་ག་ར་ཧ་ཀ་ཧོ་ཀ་ཐོན་སྦེ་ཏེ་གནམ་མེད་ས་མེད་ཁུངས་ཐུབ་ཅིག་ར་མིན་འདུག་ཟེར་ཞུ་ནི། ད་འདི་ཚུ་ལེགས་བཅོས་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི། ལགས། ད་གཙོ་བོ་ར་ང་བཅས་ར་དཔྱེ་གཏམ་ནང་ལུ་ནམ་དུས་དང་བསྟུན་པའི་གི་གོ་སྨོ་ལགས། དུས་ཚོད་དང་བསྟུན་པའི་གི་ཏེ་ད་ཏེ་ལཱ་ག་ཅི་ར་འབད་དེ་འབད་ཟེར་ཞུ་རུང་ཏེ་དེ་དང་འཁྲིལ་ཏེ་གི་སྦེ་འབད་བ་ཅིན་ཁུངས་ཐུབ་ཅིག་ཨིན་ཟེར་ནཱ་ལས་གསུངས་གནང་མས། ད་ལས་རིམ་འདི་མཇུག་མ་བསྡུ་ཅིག་གི་ཧེ་མ་ད་ང་བཅས་ར་འབྲུག་ཕུན་སུམ་ཚོགས་པ་བཟུམ་ཅིག་གིས་འབད་བ་ཅིན་ད་བཙག་འཐུ་འདི་རིམ་ཐེངས་གཉིས་སྦེ་འགོ་ཐོག་བཙག་འཐུ་དང་སྤྱིར་བཏང་བཙག་འཐུ་སྦེ་ཏེ་ད་ང་བཅས་ར་གི་བཙག་འཐུ་གི་བཅའ་ཁྲིམས་དང་འཁྲིལ་ཏེ་འབད་ཟེར་ཞུ་རུང་དེ་སྦེ་ར་འགྱོ་དགོ་པས། ཏེ་ད་ན་ཧིང་གཞེས་ཧིང་ཏེ་ད་དེ་བཟུམ་མའི་ང་བཅས་ར་གི་ཏེ་ད་གནམ་ལོ་2013གྱི་ལོ་ནང་ལུ་ཡང་དེ་སྦེ་བྱུང་ཡི། ཏེ་མ་པ་འདི་ ང་བཅས་ར་རོགས་བཙག་འཐུ་གི་བཅའ་ཁྲིམས་དང་འཁྲིལ་ཏེ་འབད་དེ་འབད་ས་ཅིག་རུང་ཏེ་མ་ཆོག་པའི་ལམ་ག་ནི་ཡང་མིན་འདུག། ཆོགཔ་སྦེ་ར་ཨིན་པས་འདུག་ལགས། ཏེ་ད་འབྲུག་ཕུན་སུམ་ཚོགས་པ་བཟུམ་ཅིག་གིས་འགོ་ཐོག་བཙག་འཐུ་གི་ནང་ལུ་བཙག་འཐུ་གྲུབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྤྱིར་བཏང་བཙག་འཐུ་གི་དོན་ལས་ཏེ་ད་དེ་ནང་ཡོད་མི་གི་གདམ་ངོ་འདི་ཚུ་ཏེ་ཕར་དང་ཚུར་སོར་ཏེ་གི་སྦེ་མ་བཏུབ་བཏུབ་ཏེ་རེ་བཏུབ་མ་བཏུབ་འདི་ཚུ་ཕར་དང་ཚུར་བཅོ་ཁ་རྐྱབ་བསྒྱུར་བཅོས་རེ་འབད་དེ་ཕར་ཡར་མར་འབད་ནི་གི་ཐུགས་བཞེད་ཚུ་ཡོད་ག་མེད་ག་ཅིག་ལགས། ལགས་སོ། ད་དང་པ་ར་ང་བཅས་ར་གི་སྲིད་ཚོགས་འདི་ཏེ་གཞི་ག་ཅི་ལུ་བཞག་སྟེ་སྦེ་ཏེ་བཞེངས་མི་ཨིན་ན་འདི་ག་ར་ཐུགས་ཁར་བཞག་དགོ་ཟེར་ཞུ་ནི། ད་སྲིད་ཚོགས་ནང་ལུ་ཏེ་འདེམས་ངོ་འདི་ཚུ་ཏེ་བཙག་འཐུ་འབདཝ་ད་ལུ་གདམ་ཁ་རྐྱབ་ད་ལུ་ད་ང་བཅས་ཀྱི་ཁ་ཐུག་ལས་འབད་རུང་འདྲ་འདེམས་ངོ་གི་ཁ་ཐུག་ལས་འབད་དེ་ར་འབད་རུང་འདྲ་གཞི་ག་ཅི་ལུ་བཞག་སྟེ་སྦེ་ཏེ་འདེམས་ངོ་འབད་བ་ཅིན་ཏེ་གདམ་ཁ་རྐྱབ་ཨིན་ན་ང་བཅས་ཁ་ཐུག་ལས་འབད་བ་ཅིན་བཙག་འཐུ་འབདཝ་ཨིན་ན་ད་འདི་ཚུ་ཐུགས་ཁར་བཞག་དགོ་པས་ཟེར་ཞུ་ནི། ད་སྲིད་ཚོགས་ཀྱི་ལྟ་བ་ལུ་ད་སྲིད་ཚོགས་ནང་ཕྱག་ལཱ་མཛད་མི་གི་འགོ་ཁྲིདཔ་འདི་ཚུ་དང་ཏེ་མཉམ་རོགས་འདི་ཚུ་ལུ་བལྟ་སྟེ་སྦེ་ཏེ་འདེམས་ངོ་ཅིག་གིས་སྲིད་ཚོགས་འདི་གདམ་ཁ་རྐྱབ་མས་ཟེར་ཞུ་ནི། ད་ཨ་ནི་ཏེ་སྲིད་ཚོགས་ཀྱི་ལྟ་བ་འདི་ཏེ་ག་དེ་སྦེ་ཨིན་འདི་ར་འབད་རུང་ཁྱད་མེད་པ་ཅིན་ཏེ་ནངས་པ་གནངས་ཚེ་གི་ཏེ་སྤྱིར་བཏང་གི་བཙག་འཐུ་ནང་ལུ་འདེམས་ངོ་འདི་ཚུ་ཕར་དང་ཚུར་བརྗེ་སོར་འབད་རུང་བཏུབ་པས་ཟེར་ཞུ་ནི་ལགས། དེ་འབདཝ་ད་ཏེ་སྲིད་ཚོགས་འདི་ཚུ་ཏེ་ང་བཅས་ར་ག་ནི་སྦེ་བལྟ་བ་ཅིན་འདི་ནང་ལུ་ལྟ་བ་ཡང་འདྲ་མ་འདྲཝ་ལེ་ཤ་འདུག་ལགས། ཏེ་ཕྱག་ལཱ་མཛད་ཐངས་ཡང་མ་འདྲཝ་སྦེ་འདུག་ལགས། མནོ་བསམ་བཏང་ཐངས་འདི་ཚུ་ཐུགས་བསམ་བཞེས་ཐངས་འདི་ཚུ་ལས་འགོ་བཙུགས་ཏེ་སྦེ་ཏེ་འདྲ་མ་འདྲཝ་ལེ་ཤ་འདུག་ཟེར་ཞུ་ནི། ད་འདི་བཟུམ་སྦེ་ཏེ་ད་སྲིད་ཚོགས་ཀྱི་ཏེ་འགོ་ཁྲིདཔ་འདི་ཚུ་འབད་དེ་ར་འབད་རུང་མི་འདྲ་ཟེར་ཞུ་ནི། ད་ཨ་ནི་གི་ཏེ་སྲིད་ཚོགས་ལུ་བརྟེན་ཏེ་སྦེ་ཏེ་འདེམས་ངོ་ཅིག་གིས་ཏེ་སྲིད་ཚོགས་འདི་གདམ་ཁ་རྐྱབ་འདི་ནང་ལུ་བཅའ་མར་གཏོགས། ཏེ་ག་དེམ་ཅིག་སྦེ་ཏེ་རང་གི་སྲིད་ཚོགས་འདི་བཙག་འཐུ་མ་གྲུབ་པ་ཅིན་འགོ་ཐོག་བཙག་འཐུ་འདི་ནང་ཏེ་མཐར་མ་འཁྱོལ་བ་ཅིན་ཏེ་སྲིད་ཚོགས་གཞན་ཅིག་ནང་འཛུལ་ནི་འདི་མནོ་བསམ་བཏང་དགོ་ཟེར་ཞུ་ནི། ག་ར་འབད་རུང་འདེམས་ངོ་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ཐུགས་བསམ་བཞེས་དགོ་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་བློ་འདི་ཡིད་ཆེས་ཏེ་མི་གིས་འདྲོངས་ག་མི་འདྲོངས་ག། ཏེ་ད་རེས་ཨ་ནི་བཟུམ་ཅིག་ཏེ་མི་སེར་ལུ་ཏེ་སྲིད་ཚོགས་ཅིག་གི་སྐོར་ལས་ཏེ་ལྟ་བ་ཨ་ནི་སྦེ་ཨིན་ཟེར་ཏེ་ལྕོགས་གྲུབ་ཨ་ནི་སྦེ་ཨིན་ཟེར་ཁས་བླངས་གསལ་བསྒྲགས་ཏེ་ཨ་ནི་སྦེ་ཨིན་ཟེར་ག་ར་ཞུ་ཚརཝ་ད་ལུ་ནངས་པ་གནངས་ཚེ་ཏེ་ལོག་ཅི་སྦེ་ཞུཝ་ད་ལུ་ཏེ་ད་སྟབས་བདེ་ཏོག་ཏོ་ཅིག་ཏེ་རྩ་ལས་ར་མི་འབྱུང་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འདི་ད་འདི་ལུ་ཏེ་མ་པ་ལས་ར་རྒྱབ་སྐྱོར་མེད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་མཇུག་ར་ད་ནཱ་ང་བཅས་ར་ད་གཙོ་འཛིན་གྱི་ཁ་ཐུག་ལས་ད་ནཱ་ལས་ཕར་ད་འགོ་ཐོག་བཙག་འཐུ་ནང་ལུ་ཡང་བཙག་འཐུ་གྲུབ། དེ་ལས་སྤྱིར་བཏང་བཙག་འཐུ་ནང་ལྷོད། དེ་ནང་ལས་བཙག་འཐུ་གྲུབ་སྟེ་གི་སྦེ་ད་རུང་ཏེ་ད་གཞུང་སྐྱོང་གི་གོ་སྐབས་བཟུམ་ཅིག་ཐོབ་ཆི་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་མ་པ་གསུང་ནི་འདི་ད་ཅི་གསུངས་ཏེ་ཏེ་འདི་མེན་པའི་གི་ད་རུང་གཞན་འགྱུར་བ་ཅིག་གཞན་དང་མ་འདྲ་བའི་གི་འགྱུར་བ་ཅིག་ག་ཅི་འབག་འོང་ཚུགས་ནི་བཟུམ་ཅིག་ག་ཅི་མཛད་དགོཔ་ཅིག་འདུག་ག། ཨ་ནེམ་ཅིག་ཐུགས་རྗེ་གནང་དོ་ཟེར། ལགས་སོ། ད་ང་བཅས་སྲིད་ཚོགས་ག་གིས་ར་ཏེ་བཙག་འཐུ་གྲུབ་སྟེ་ཏེ་གཞུང་སྐྱོང་གི་ཏེ་འགན་ཁུར་བཞེས་ཏེ་ར་འབད་དེ་ར་འབད་རུང་ཏེ་ང་བཅས་ག་ར་ཏེ་བློ་གཏད་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་ཏེ་དབུ་ཁྲིད་གུ་ལུ་བཞུགས་ནི་འདི་གིས་ཨིན་ཟེར་ཞུ་ནི། ཏེ་བཀའ་སློབ་འདི་ཐོབ་ཐོབ་ས་ཡོད་ནི་འདི་གིས་ཏེ་ང་བཅས་ག་ར་གིས་ཏེ་གནམ་མེད་ས་མེད་གླིང་འགྱུར་མ་འདྲཝ་སྦེ་འབད་ནི་ཅིག་འདི་ག་ནི་ཡང་མི་མཐོང་མས་ཟེར་ཞུ་ནི། འབད་དགོཔ་ཅིག་ཡང་གནམ་མེད་ས་མེད་མི་མཐོང་མས། ཨིནམ་ད་ལུ་ཁག་ཆེ་ཏོག་ཏོ་ཏེ་ད་འབད་དགོཔ་འདི་ཚུ་འདི་འཕྲོ་མཐུད་དེ་འབད་དགོཔ། ད་དཔེ་འབད་བ་ཅིན་ཏེ་ང་བཅས་ར་ལུ་ཁག་ཆེ་ཤོས་འདི་ར་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་འདི་ཏེ་གཏན་འཁེལ་བཟོ་ནི་དང་ཏེ་ཡུན་བརྟན་སྦེ་ཏེ་གནས་ཚུགས་ནི་འདི་ལུ་ཨིན་མས། ད་འདི་ལུ་ག་དེ་དྲག་དྲག་ང་བཅས་སྲིད་ཚོགས་ག་གིས་ཏེ་འགན་ཁུར་ཐོབ་སྟེ་ར་འབད་རུང་འདི་གུ་ལུ་ཕྱག་ཞུ་ཟེར་ཞུ་ནི་ལགས། གཉིས་པ་ང་བཅས་ར་གི་མི་སེར་གྱི་ཏེ་བདེ་སྐྱིད་དང་ཏེ་དགའ་སྐྱིད་འདི་ཏེ་ག་དེ་དྲག་དྲག་བདག་འཛིན་འཐབ་སྟེ་སྦེ་ཏེ་ཡར་དྲག་བཏང་ནི་འདི་ལུ་ཏེ་བརྩོན་ཤུགས་བསྐྱེད་ནི་འདི་ཁག་ཆེ་ཟེར་ཞུ་ནི་ལགས། རྒྱལ་ཁབ་ཀྱི་རང་དབང་ཡོད། མི་སེར་ལུ་བདེ་སྐྱིད་དང་མཐུན་ལམ་ཡོད་འབད་བ་ཅིན་ཏེ་ང་བཅས་ར་གི་ཏེ་གོང་འཕེལ་གྱི་ཕྱག་ལཱ་གཞན་འདི་ཚུ་འདི་མ་པ་ལས་འཕྲོ་མཐུད་དེ་ཏེ་འབད་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱི་དམིགས་གཏད་ངོ་མ་ཅིག་ར་ཏེ་གཅིག་འདི་ང་བཅས་ར་རང་མགོ་རང་འདྲོངས་སྒྲུབ་ནི་འདི་ལུ་ར་ཤུགས་བཏོན་ནི་ཟེར་ཞུ་ནི་ལགས། ད་རང་མགོ་རང་འདྲོངས་སྒྲུབ་ནི་གི་དོན་ལུ་ཏེ་ལས་རིམ་འདི་ཚུ་མ་འགྲུབ་བཏུབ་སྦེ་བཟོ་སྟེ་སྦེ་ཏེ་ད་ལྟོ་ང་བཅས་ར་གིས་ཏེ་ནང་འདྲེན་འབད་མི་འདི་ཚུ་ག་དེ་དྲག་དྲག་ང་བཅས་ར་ནང་ན་ལས་ར་བཏོན་ཚུགས་མི་གི་ཏེ་ཡོད་པ་ཅིན་ཏེ་ནང་ན་ལས་ར་བཏོན་ཚུགསཔ་སྦེ་བཟོ་ནི་འདི། ད་རང་མགོ་རང་འདྲོངས་འདི་སྒྲུབ་མ་ཚུགས་པ་ཅིན་ཏེ་རང་དབང་རང་བཙན་ལུ་ཐོ་ཕོག་ནི་གི་ཉེན་ཁ་ཡོད། ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་གཙོ་རིམ་དང་པ་འདི་ར་ཏེ་འདི་གུ་ལུ་ར་བཀལ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ད་རིས་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན། ཏེ་ད་རིས་ཀྱི་དོན་དག་ལུ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་པདྨ་རྒྱ་མཚོ་ནཱ་བྱོན་ཏེ་གི་སྦེ་ཏེ་ཁོང་རའི་ཚོགས་པའི་གི་ལྟ་བ་དང་གཞི་རྩ་དེ་ལས་འདི་གིས་མ་ཚད་ཏེ་ད་ནཱ་ལས་ཕར་ཚོགས་པའི་གི་ཏེ་ད་མཛད་ནི་གི་ད་དཔེར་ན་ལུ་ང་བཅས་ར་ཁས་བླངས་གསལ་བསྒྲགས་ཨིན་པས། ཏེ་འདི་མ་ཚད་ཏེ་ང་བཅས་ར་རྒྱལ་ཁབ་ནང་ལུ་ དོ་རུང་ཡང་ནཱ་ལས་ཕར་མཛད་དགོ་པའི་གི་ཏེ་ད་མཛད་བྱ་ཚུ་ག་ཅི་ག་ཅི་ཡོདཔ་ཨིན་ན་ག་ར་གསལ་ཏོག་ཏོ་སྦེ་གསུངས་གནང་སྟེ་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གཅིག་ང་བཅས་ར་རང་མགོ་རང་འདྲོངས་འདི་དེ་ལས་དེ་དང་འདྲཝ་སྦེ་རང་བཙན་དང་སྲུང་སྐྱོབ་རྒྱལ་ཁབ་ཀྱི་ལགས། དེ་ལས་གཅིག་བདེ་སྐྱིད་དང་མཐུན་ལམ་ཞི་བདེ་འདི་ཁག་ཆེ་བའི་གི་ཁ་ཐུག་ལས་གསུངས་གནང་སྟེ་ཏེ་ད་རེས་ནཱ་ད་གཙོ་འཛིན་གྱི་བཙག་འཐུ་དང་འབྲེལ་བའི་གི་ཕྱག་ལཱ་ཚོགས་པ་གི་ཕྱག་ལཱ་ལེ་ཤ་མཛད་དགོཔ་ཡོད་དེ་འབད་དེ་འབད་ཟེར་ཅི་རུང་ར་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་ཡང་བཀའ་དྲིན་ཆེ།